ད་དེ་ལས་ཏེ་དེ་ནང་ལུ་གཙུག་ལག་ཁང་བཞེངས་ནི་གི་ཏེ་རྒྱུ་གཙོ་བོ་འདི་ཏེ་ང་བཅས་ར་མར་རོགས་སྐྱབས་ཆ་བའི་གི་ཏེ་ཕྱུགཔོ་དར་ཕྱུག་རྒྱལ་མཚན་དང་ཏེ་རྒྱ་ག་ཏི་ཁ་ཡི་གི་རྒྱལཔོ་གིས་ཕུལ་མི་གི་འབུལ་བ་དེ་དང་ཅོག་ར་འཐདཔ་སྦེ་ང་བཅས་ར་མར་ཏེ་སྐྱབས་ཆ་གི་སྦྱིན་བདག་དད་པ་ཅན་འདི་ཚུ་གིས་ཕུལ་མི་གི་རྒྱུ་དངོས་འདི་ཚུ་གིས་གཞི་བཞག། དེའི་གུ་ལུ་ཏེ་ད་ཡར་རྟ་མགོ་གི་ཆོས་རྗེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱི་ཁ་ཐུག་ལས་ཏེ་ད་ཐུགས་འགན་ཧྲིལ་བུམ་བཞེས། རྒྱུ་འབུམ་ག་ཅི་གི་ཐད་ལས་འབད་ས་ཅི་རུང་ད་ཁོ་ར་གིས་ཕྱག་ཞབས་ཏོག་ཞུ་ནི་ཨིན་ཟེར། ད་དེ་ནང་ལུ་ཏེ་ལཱ་འབད་མི་གི་དབང་དུ་བཏང་ནི་འབད་བ་ཅིན་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་གྲྭ་བུ་སློབ་སྦྱིན་བདག། དེ་བཟུམ་སྦེ་ང་བཅས་ར་སྐྱབས་ཆ་བའི་གི་སྐྱབས་ཆ་ཟེར་དོ་མེན་དཀར་སྦྱིས་པའི་གི་སྦྱིན་བདག་འདི་ཚུ་གི་ཁ་ཐུག་ལས་ཏེ་ཁས་བླངས་ཞུ་སྦེ་སྦེ་ཏེ་གཙུག་ལག་ཁང་ཏེ་བཞེངས་ནི་འདི་དེ་སྦེ་འགོ་བཙུགས་བཙུགསཔ་ཨིན་པས། ད་ཨ་ནི་གཙུག་ལག་ཁང་འདི་ཏེ་ད་ཐོག་གསུམ་ཏེ་ཟུར་12་སྦེ་ད་ལྟོ་ཡར་ལྕགས་རི་གི་དབུ་རྩེ་འདི་ཨིན་མས་ལགས། ཏེ་ད་གྲྭ་ཤག་འདི་ཚུ་ལུ་ཤུལ་ཤུལ་ལས་ཏེ་ད་ང་བཅས་ར་སྒྲུབ་སྡེ་ཚུ་ཨ་ནི་འབདཝ་ད་རྒྱ་སྐྱེད་བཏང་བཏངམ་སྨོ་ཤིག། ཏེ་ད་རེས་ནངས་པ་འདི་ད་རུང་དེ་ཉམས་བཅོས་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ད་ཨ་ནི་ཏེ་ལྕགས་རི་བདུད་འདུལ་གྱི་ཕོ་བྲང་ཟེར་ད་ང་བཅས་ར་གི་ད་དཔལ་འབྲུག་པ་རིན་པོ་ཆེ་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཏེ་སྤྱི་ལོ་1616་ལུ་ནཱ་བྱོན་ཡི་སྨོ་ལགས། 16 17 18 19 ད་20་ཟེར་ལོ་ལྔ་ཁ་བལྟཝ་ཅིག། དེ་ལས་སྦེ་ཏེ་ཡར་གྱི་ཏེ་ང་བཅས་ཀྱི་ཏེ་ལྕགས་རི་གི་ཏེ་གཙུག་ལག་ཁང་འདི་དེ་སྦེ་བཞེངས་ནི་འགོ་བཙུགས། ད་ཨ་ནི་འགོ་བཙུགས་ཞིནམ་ལས་སྦེ་ཏེ་དེ་ནང་ལུ་ད་ང་བཅས་ཀྱི་ག་ཅི་ཡབ་བསྟན་པའི་ཉི་མའི་གི་ཏེ་ད་སྐུ་གདུང་བཞུགས་ས། ཏེ་སྐུ་གདུང་ཟེར་སླབ་རུང་ཏེ་སྐུ་གདུང་འདི་ཞུགས་ལུ་ཕུལ་ཏེ་སྦེ་སྨོ། དེ་འབདཝ་ད་ལུ་དབུ་ཐོད་ཏེ་ཁོ་རའི་གི་སྐུ་རུས་འདི་ཚུ་ཏེ་བྱིན་ཅན་འདི་ཚུ་ཏེ་ད་ཨ་ནི་ཡབ་ཀྱི་དགོངས་རྫོགས་བཟུམ་ཅིག་སྦེ་ཏེ་དངུལ་འབུམ་མཆོད་རྟེན་བཞེངས་ནི་འབདཝ་ད་ད་ཨ་ནི་མཆོད་རྟེན་གྱི་ཐིག་ཚད་འདི་ཚུ་ཧེ་མ་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་དང་ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལས་མར་བརྒྱུད་པའི་གི་ཐིག་ཚད་འདི་ཚུ་ཏེ་ང་བཅས་ཏེ་སྐྱབས་མགོན་གོང་མ་ཡར་བོད་ལུ་ཏེ་སྐུ་ཡོན་གསན་ཏེ་བཞུགས་པའི་སྐབས་ལས་སྦྱང་ནི་ལས་སྦྱང་ནུག། ཏེ་ཨིན་རུང་ཡང་ད་དེ་ཚུ་ལས་ཨ་ཙི་ཙི་ཏེ་ལོ་མང་རབས་ཅིག་གི་རིང་ལུ་ཏེ་དེ་ཚུ་ཕྱག་ལས་མ་མཛད་པའི་འདི་གིས་ཏེ་བརྟན་ཏོག་ཏོ་ཅིག་ག་དེ་སྦེ་ཡོད་ག་མནོ། ཏེ་གཅིག་གི་ཁ་ཐུག་ལས་ཨ་ནི་སྦེ་གཉིས་ཀྱི་ཁ་ཐུག་ལས་ང་བཅས་ཀྱི་ཏེ་ད་དཔལ་འབྲུག་པ་བཀའ་བརྒྱུད་ཀྱི་ཏེ་གདན་ས་བརྒྱུད་པའི་གི་ཏེ་རིང་ལུགས་འདི་མ་ཉམས་པར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཙུགས་ནི་གི་ཐུགས་བཞེད་གནང་། ད་ཨ་ནི་གི་ཆེད་དུ་ལུ་ད་ཁོ་རའི་གི་ཡབ་བསྟན་ཏེ་དགོངས་པ་རྫོགས་སོ་ནུག་རྩ་བའི་བླམ། ཏེ་རྩ་བའི་བླམ་ཏེ་གཉིས་པ་འདི་མཁས་གྲུབ་ལྷ་དབང་བློ་གྲོས་ཨིན་པས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཡབ་ག་ཅི་ལོ་མཁས་གྲུབ་ལྷ་དབང་བློ་གྲོས་མར་གདན་འདྲེན་ཞུ་ནི་གི་ཏེ་ཐུགས་བཞེད་གནང་སྦེ་སྦེ། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ཞུ་མི་ཏེ་བླ་མ་ནོར་བུ་ཟེར་མི་ཅིག་ཡོད་ཟེར་མས། ད་ཨ་ནི་ཆེད་དུ་སྦེ་ཡར་ཏེ་བོད་ལུ་བཏང་། ཏེ་ཡོངས་འཛིན་ལྷ་དབང་བློ་གྲོས་ཏེ་ད་ནཱ་ལུ་གདན་འདྲེན་ཞུ་ནི་སྦེ། ཏེ་ཨ་ནི་ཁོ་ཡོངས་འཛིན་ལྷ་དབང་བློ་གྲོས་ཡར་ཏེ་བོད་གཙང་ཉང་སྨད་ཀྱི་ཆ་ཏེ་ཆུ་བཟང་དམུ་སྡེ་གི་ཡང་ཡང་མཁའ་སྤྱོད་ཟེར་མི་ནང་ལུ་ཏེ་གཙོ་བོ་ཉང་བསྟན་འཛིན་བཟང་མངའ་བདག་ཉང་བསྟན་འཛིན་བཟང་པོ་ཏེ་མཁའ་སྤྱོད་གྲུབ་སྟེ་གི་སྦེ་འཇའ་ལུས་མཁའ་སྤྱོད་གྲུབ་སྟེ་བྱོན་སའི་གི་གནས་ཁྱད་པར་ཅན་ཨིན་པས་ལགས། ཨ་ནཱ་ལུ་ཐུགས་དམ་གནང་སྟེ་བཞུགས་ཡོདཔ་མས། ད་ཨ་ནཱ་ལུ་བཞུགས་པའི་གི་ཞབས་ས་ལུ་དེ་ལས་ཏེ་ནཱ་ལས་ད་གདན་འདྲེན་ཞུ་བར་བྱོན་མི་བླམ་ནོར་བུ་གིས་ཏེ་ཡར་ཡོངས་འཛིན་རིན་པོ་ཆེ་གི་སྐུ་མདུན་ལུ་བཅར། ནཱ་ལས་ཡར་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཡར་ཕུལ་བཏང་བཏང་མི་གི་བཀའ་ཤོག་གོས་ཆེན་གྱི་རྟེན་འདི་ཚུ་ཏེ་ཕུལ་ཞིནམ་སྦེ་ཏེ་ད་མར་ལས་ཡར་སྐྱབས་མགོན་རིན་པོ་ཆེ་གིས་ཏེ་ད་ང་བཅས་ཀྱི་མཁས་གྲུབ་ཆེན་པོ་ཏེ་ཡོངས་འཛིན་ཆེན་པོ་མར་ཏེ་ལྷོ་ལུ་བྱོན་གནང་ཟེར་ཞུ་བ་བཏང་བཏངམ་ཨིན་ཟེར། ཏེ་ཡར་སྙན་ཞུ་ཕུལ་ཏེ་གི་འབདཝ་ད་ལུ་ཏེ་མཁས་གྲུབ་ལྷ་དབང་བློ་གྲོས་ཚར་གཅིག་ད་ང་བཅས་ཀྱི་གདུང་བརྒྱུད་རིན་པོ་ཆེ་འདི་གིས་ཝའི་གཙང་པ་གནམ་ས་གི་བདག་པོ་འདི་ད་གནམ་མེད་ས་མེད་ཀྱི་ད་ག་ཅི་ལོ་རྒྱལ་སྦོམ་ཡར་སོ་ཡི་ཟེར་ཚར་གཅིག་སྤྱན་བཙུམ་སྦེ་སྦེ་བཞུགསཔ་མས་ཟེར་མས། ད་རུང་ཡུདཔ་ཅིག་ཁར་ཏེ་ལོག་སྤྱན་ཡར་བགྱང་སྦེ་སྦེ་མ་པ་ཨ་ནི་གདུང་བརྒྱུད་རིན་པོ་ཆེ་འདི་ཁོ་ཆུང་ཀུ་ཅིག་སྦེ་བཞུགས་པའི་སྒང་ལས་ར་ཁོ་གཞན་དང་མ་འདྲཝ་ཅིག་ཁོ་ག་ཅི་ར་ཕྱག་ལཱ་ག་ཅི་མཛད་དེ་འབད་ས་ཅི་རུང་གྲུབ་རྟགས་བཟུམ་ཙང་ཙ་ར་ཨིན་ཟེར། ཏེ་ཁོ་ལུ་འདི་ག་གིས་ཡང་གནོད་མི་ཚུགས་ཟེར། ད་རུང་ཏེ་ཐུགས་དགྱེས་པའི་གི་ཚུལ་གྱིས་ཏེ་ཨ་ནི་སྦེ་གསུངས་སྦེ་སྦེ་བཏུབ་བཏུབ་ད་མར་ལས་ཏེ་ད་གདུང་སྲས་རིན་པོ་ཆེ་གིས་ར་གདུང་འཛིན་རིན་པོ་ཆེ་གིས་ར་ང་དེ་སྦེ་ཏེ་ཤོག་ཟེར་སླབ་པ་ཅིན་འགྱོ་དགོ་ཟེར། དེ་གུ་ལས་ཏེ་ཡོངས་འཛིན་རིན་པོ་ཆེ་དགུང་ལོ་བགྲེས་སོ་ནུག། དགུང་ལོ་70་ལྷག་སོ་ནུག་པ་ལགས། ཏེ་ཡུདཔ་ཅིག་ཧ་ལམ་ཡར་80་གི་རྩ་བ་ལུ་ལྷོད་དོ་འོང་ནི་མས། ཏེ་དགུང་གྲངས་ཏན་ཏན་ཅིག་འདི་ཏེ་རྣམ་ཐར་ནང་བཀོད་བཀོདཔ་མིན་ནུག། དེ་འབདཝ་ད་ལུ་དགུང་ལོ་84་ལུ་དགོངས་པ་རྫོགས་ཅི་པ། ད་ཨ་ནི་གི་འབདཝ་ད་ལུ་ཨ་ནི་ལས་མར་སྦེ་ཁྱབ་པ་ལྟཝ་ད་ཏེ་དགུང་ལོ་70་འདི་བཞེས་སོ་ནུག་ཟེར་ཞུ་ནི། ད་ཨ་ནི་སྦེ་སྦེ་ཏེ་ཡོངས་འཛིན་ལྷ་དབང་བློ་གྲོས་ཡར་ལས་མར་སྦེ་དེ་ལས་ཏེ་བྱོན་ནི་གི་དོན་དག་ལུ་ཏེ་ད་གྲ་སྒྲིག་འདི་ཚུ་རྐྱབ། སྐུ་ཆས་འདི་ཚུ་ཡང་ཆ་མཉམ་བསྡམས། ཏེ་ཕྱག་ཞུ་མི་བྱ་བཏང་པད་དཀར་བཀྲ་ཤིས་ཟེར་མི་འདི་མས་ལགས། ལོག་ཤུལ་ཤུལ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཏེ་ད་རྒྱལ་སྲས་གདུང་འཛིན་སྤྲུལ་སྐུ་གི་རྣམ་ཐར་ཟེར་གནམ་མེད་ས་མེད་ཁ་གསལ་ཏོག་ཏོ་སྦེ་བྲིས་མི་འདི་ཁོ་ཨིན་མས། ད་ཨ་ནི་ཏེ་ཡར་ལས་མར་སྤྱི་ལོ་1620་དང་21་གི་སྐོར་ཆ་ད་ཡུདཔ་ཅིག་ཨ་ནི་གནམ་ལོ་གཉིས་ཀྱི་ཏེ་སོ་མཚམས་ནང་པ་བྱོན་བྱོནམ་འོང་ནི་མས། ད་ཨ་ནེམ་ཅིག་ཁར་ལུ་ཏེ་གཙང་ལས་མར་སྦེ་འབད་ཞིནམ་ལས་ཏེ་གླིང་བཞི་ལས་སྦེ་བརྒྱུད་དེ་བྱོན་ཡི་ཟེར་མས། ཏེ་གླིང་བཞི་ལས་མར་བྱོན་འབདཝ་ད་ལུ་ཏེ་སྐུ་ན་བགྲེས་ཏེ་དེ་ཁར་ལས་ལམ་ལེགས་ཤོམ་སྦེ་བྱོན་མ་ཚུགས་པས། ཏེ་ས་རོང་དོ་དྲགས་ཏེ་ང་བཅས་འབྲུག་ལུ་མར་ལྷོད་པའི་སྒང་ལས་སྨོ་ཤིག། བོད་ལུ་བཟུམ་སྦེ་བྱང་ཐང་ནང་མེན་པས། ཏེ་ཨ་ནི་ཚུ་ནང་ཕར་བྱོན་ཏེ་སྐུ་བ་རྒས་པའི་སྒང་ལུ་ཏེ་བླམ་ནོར་བུ་ལུ་དགོངསམ་ཁྲེལ་ཏེ་ཁྱོད་ཀྱིས་ང་མི་ཨ་ནི་བཟུམ་མའི་རོ་རྒསཔ་ལྟ་ཞིག་ད་ལམ་ཨ་ནི་བཟུམ་མའི་གི་ཅོག་ཁྲ་ནང་ཕར་བསྐྱལ་ཏེ་ཟེར། ཏེ་ཁྲེལ་ར་ཏེ་སྐུ་བ་རྒས་ཏེ་སྤྱན་བཙུམས་ཏེ་གི་སྦེ་ཏེ་བཞུགས་ཡི་ཟེར་ལོ་རྒྱུས་མས། ཏེ་བཞུགས། ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ནཱ་གདན་ས་ལྕགས་རི་རྡོ་རྗེ་གདན་ལུ་ཕེབས་ད་ལུ་ཏེ་ཨ་ནཱ་ལུ་དཔལ་འབྲུག་པ་རིན་པོ་ཆེ་གིས་ཏེ་ཞབས་བསུ་ཏེ་མར་ལས་བསུ་བ་གསོལ་མགྲོན་དང་བཅས་པ་ཏེ་གཟིམ་ཅུང་ནང་གདན་འདྲེན་ཞུ་བའི་སྒང་ལས་ཏེ་གསོལ་སྟོན་འདི་ཚུ་མ་བཏུབ་བཏུབ་སྦེ་དྲངས། ཞབས་ཏོག་བསྙེན་བཀུར་འདི་ཚུ་ཞུ་བའི་སྒང་ལས་དེ་ལས་ཏེ་གནམ་མེད་ས་མེད་ཀྱི་ཐུགས་མཉེས། ཏེ་ཧེ་མ་ཏེ་ང་བཅས་ར་ག་ཅི་མཁས་གྲུབ་ལྷ་དབང་བློ་གྲོས་ཀྱིས་གསུངས་མི་ཟེར་མས། ས་འདི་ག་ནི་བ་ཉམས་དགའ་བ། འོག་མིན་གྱི་གནས་དང་དགའ་ལྡན་གྱི་ལྷ་ཡུལ་གྱི་དབུས་བཟུམ་ཅིག་ཨིན་མས་ཟེར། ཏེ་ཐུགས་མཉེས་ཏེ་གི་སྦེ་ཨ་ནི་སྦེ་བཞུགས། དེ་ལས་སྦེ་ཏེ་དེ་ལས་ཡབ་བསྟན་པའི་ཉི་མའི་གི་ད་ཕྱི་ཁ་ལས་ཀྱི་གཙུག་ལག་ཁང་འདི་ཚུ་འདི་བཞེངས་ཏེ་འབད་ཏེ་ནང་ཁོག་ནང་གི་རྟེན་གཙོ་བོ་འདི་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་ཏེ་དངུལ་འབུམ་མཆོད་རྟེན་བཞེངས་ནི་སྦེ། དེ་ལས་ཏེ་ཡོངས་འཛིན་ལྷ་དབང་བློ་གྲོས་ལུ་ཏེ་ང་གིས་ཧེ་མ་ཏེ་བུ་སྟོན་ཐམས་ཅད་མཁྱེན་པ་དང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ལུགས་ལས་མར་བརྒྱུད་པའི་གི་ཏེ་མཆོད་རྟེན་གྱི་ཐིག་ཚད་འདི་ཚུ་ཏེ་མ་པ་ཧེ་ན་ང་གིས་ཏེ་སྦྱང་ནི་འདི་སྦྱང་ཡི། དེ་འབདཝ་ད་ལུ་ད་སྐབས་ཅིག་ལས་ལག་ལེན་འཐབ་ར་མ་འཐབ་པར་ཏེ་ཨ་ནི་སྦེ་ཨིན་མས་ཟེར་ཏེ་ཨེན་ཏ་གཅིག་གུ་ཏེ་ཐིག་རྐྱབ། ཏེ་ད་ཟུར་ཐིག་ཚངས་ཐིག་འདི་ཚུ་ཆ་མཉམ་ཨ་ནི་དཀྱིལ་འཁོར་གྱི་ཐིག་ལེ་ཤ་རྐྱབ་དགོ་ལགས། རྐྱབ་སྦེ་སྦེ་ཏེ་ཡོངས་འཛིན་ལྷ་དབང་བློ་གྲོས་ལུ་ཨ་ནི་སྦེ་ཨིན་ན་སྨོ་མ་འཛོལ་ག་ཟེར་ཏེ་ཞུཝ་ད་ལུ་ཏེ་མ་འཛོལ་མ་འཛོལ་དེ་སྦེ་ར་ཨིན་མས། ཁྱོད་ད་ལྟོ་མཇལ་ར་མ་མཇལ་བས་ཟེར་གསུངས་སྦེ་སྦེ། དེ་ལས་སྦེ་ཏེ་ཨ་ནི་ད་སྐུ་གདུང་མཆོད་རྟེན་དངུལ་འབུམ་མཆོད་རྟེན་འདི་ཏེ་ད་བཟོ་ངོ་མ་འདི་ར་ཏེ་རོགས་ཨ་ནི་ཐིག་ཚད་འདི་ཚུ་ཆ་མཉམ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། ཏེ་ཕར་ཏེ་ཀུན་མཁྱེན་རིན་པོ་ཆེ་གི་དཀྱིལ་འཁོར་གྱི་ཐིག་ཚད་དང་མཐུན་པ་སྦེ་མཆོད་རྟེན་གྱི་ཐིག་ཚད་དང་མཐུན་པ་སྦེ་ཏེ་རང་ལུགས་ལས་རང་ལུགས་གཙང་མ་དྲི་མ་མེད་པའི་གི་ཐོག་ལས་ད་ཨ་ནི་སྦེ་བཞེངས་ནི་སྦེ། ད་ཨ་ནི་གི་བཞེངས་ནི་གི་དོན་དག་ལུ་ཏེ་སྤྲུལ་སྐུ་ནི་གི་ཏེ་ད་སྤྲུལ་སྐུ་དགོ་པས་སྨོ། ཏེ་ད་རེས་ནངས་པ་འབད་ས་ད་ང་བཅས་འབྲུག་རྒྱལ་ཁབ་ནང་ཡོད་སྨོ། དང་ཕུ་ག་ནི་ཡང་མིན་ནུག་པ། ཏེ་དེ་སྒང་ལུ་སྤྲུལ་སྐུ་གི་འདི་ཏེ་ཡར་བོད་ལུ་ཡང་ཏེ་མེད་པར་ཡར་མང་ཤོས་བལ་པོ་ལས་ཡར་ར་འབོ་དོ་ཨིན་པས། ད་ཨ་ནི་སྦེ་འབདཝ་ད་སྤྲུལ་སྐུ་མ་ཎི་འདི་ཚུ་དེ་ཁར་ཡང་བོད་ལུ་ཡོདཔ་མས། སྤྲུལ་སྐུ་མི་གི་མ་ཎི་ལོ་མ་ཡང་ལོ་ཛ་ཏི་ཕ་ལ་ལོ་ཨ་མི་ཕ་ལ་ལོ་མངྒ་ལ་ཟེར། ཏེ་ད་ཛ་ཏི་ཕ་ལ་གི་དམིགས་ཡུལ་འདི་ད་ལྟོ་ཡང་བལ་པོ་ལུ་ཡོད་ཟེར་མས་པ། ད་ལྟོ་ཨ་ནི་ག་ཅི་ལོ་བལ་པོ་པཎ་ཆེན་ལྡེའུ་གི་ད་ཟེར་རུང་ཡང་ད་ང་ཕར་ཛ་ཏི་ཕ་ལ་གུ་ད་དམིགས་ཡུལ་ཅིག་འོང་ནི་མས། ད་ནཱ་ང་བཅས་ཀྱི་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱིས་ཏེ་བཞེངས་མི་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་གསེར་གྱི་བཞེངས་མི་དང་དེ་བཟུམ་སྦེ་དཔལ་འབྲུག་པ་རིན་པོ་ཆེ་གི་སྟོང་སྐུ་བཞེངས་མི་འདི་ཚུ་ཆ་མཉམ་ར་ཨ་ནི་ཛ་ཏི་ཕ་ལ་ཟེར་མི་འདི་གི་དམིགས་ཡུལ་ཨིན་མས་པ་ཁོང་། ཏེ་ལ་ལུ་ཅིག་གིས་བལ་པཎ་ཆེན་ལྡེའུ་གི་དམིགས་ཡུལ་ཨིན་ཟེར་སླབ་མས། ག་དེ་སྦེ་ར་ཨིན་རུང་ད་ལྟོ་ནཱ་ཏེ་ང་བཅས་ཀྱི་ཏེ་ཧེ་མ་ལས་འབྲུག་རྒྱལ་ཁབ་ནང་ལུ་བལ་པཎ་ཆེན་ལྡེའུ་གི་ཕྱག་བཟོ་ལེ་ཤ་ཡོད་པའི་ཁར་ལུ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ང་བཅས་ར་ཏེ་ད་ལོ་400གི་ཤུལ་ཤུལ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཧེ་མ་ཁོ་ར་གི་ཏེ་སྐུ་འབུམ་མཆོད་རྟེན་བཞེངས་མི་གི་ཨ་ནི་གི་བརྒྱུད་པ་འདི་ཚུ་མ་ཉམས་པར་ཏེ་ང་བཅས་ར་ནཱ་ད་རུང་ཏེ་ད་ཁོང་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་གནམ་མེད་ས་མེད་ཀྱི་སྨོན་ལམ་གྱི་འབྲེལ་བ་ཡོད་དོ་མས་སྨོ་ཤིག་ལགས། ཏེ་ད་ད་ལྟོ་ནཱ་སྐུ་འདྲ་བཞེངསམ་ད་ཡང་ཏེ་ཁོང་གི་དམིགས་ཡུལ་འདི་ཚུ་ཐོབ་སྦེ་སྦེ་ཏེ་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་ཁོ་ར་སྐུ་ཉག་གཅིག་གིས་ཡང་ན་ནེ་པཱལ་ཁ་མི་མཁྱེན། ཡང་ན་ཧིན་དི་གི་ཁ་མི་མཁྱེན། ཏེ་རོགས་ཏེ་ལག་རིས་བརྒྱུད་བརྒྱུད་ཏེ་ནེ་པཱལ་ལུ་དཀའཝ་སྤྱད་ད་ཨ་ནི་གི་ཏེ་ད་དམིགས་ཡུལ་འདི་ཚུ་འཚོལ། བལ་པཎ་ཆེན་ལྡེའུ་གི་དམིགས་ཡུལ་ད་ཨ་ནི་འདི་ཚུ་འཚོལ། ཏེ་ད་སྐུ་འདྲ་འདི་ཚུ་ཨ་ནི་སྦེ་བཞེངས། ཏེ་ང་བཅས་ར་དཔལ་ལྡན་བླ་མའི་གི་ཞབས་ཏོག་ཏེ་རྒྱལ་ཁབ་ཀྱི་ཞབས་ཏོག་བསྟན་པ་གི་ཞབས་ཏོག་ཏེ་ཨ་ནི་སྦེ་སྒྲུབ་སྟེ་གི་སྦེ་ཏེ་གནམ་མེད་ས་མེད་རྗེས་སུ་ཡི་རང་མས་ཟེར་ཞུ་དོ་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་ཁོང་ཡང་ཏེ་ཁོང་བོད་ལུ་ཡོདཔ་མས། ཏེ་ཡར་དབུས་གཙང་ལས་མར་སྦེ་བརྒྱུད་དེ་གི་སྦེ་ཏེ་ནཱ་བོད་ཏེ་དངུལ་འབུམ་མཆོད་རྟེན་བཟོ་ནི་གི་ཏེ་བཟོ་གྲྭ་འདི་ཚུ་བཙུགས། ད་དེ་ལས་ཏེ་སྐུ་གདུང་མཆོད་རྟེན་ཏེ་ཐོག་ཚད་གསུམ་གྱི་རྩིས་སྨོ་ཤིག་ལགས། ཏེ་དེ་ཚུ་ཐིག་ཚད་འདི་ཚུ་བཀོད་པ་འདི་ཚུ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། ཏེ་དེ་ནང་གི་ཏེ་ད་དངུལ་གྱི་རྒྱུན་བཀོད་དང་ཨ་ནི་འདི་ཚུ་བཟོ་དགོ་མི་འདི་ཚུ་ཆ་མཉམ་ཏེ་ཨ་ནི་གི་ཏེ་བལ་པོ་གི་བཟོ་བོ་འདི་ཚུ་གིས་བཟོ་སྟེ་གི་སྦེ་ཏེ་དེ་གུ་ལུ་ཏེ་གསེར་དང་གཡུ་བྱུ་རུ་མུ་ཏིག་གི་ཕྲ་ཚོམ་འདི་ཚུ་བཏབ། ཏེ་ད་མར་ལས་ཡར་དཀྱིལ་འཁོར་གྱི་ཏེ་པད་གདན་ལས་སྦེ་འགོ་བཙུགས་མར་ལས་ཡར་ཏེ་ང་བཅས་ར་ལེ་ཤ་རྩི་ནི་ཡོད་ལགས། ད་ཏེ་དེ་རིགས་ཀྱི་ལོ་རྒྱུས་སོ་སོ་ཡོད་ཟེར་ཞུ་དོ། ད་དེ་ཚུ་ནཱ་སླབ་དགོཔ་མིན་ནུག། ད་ཨ་ནཱ་ལུ་ནང་ཁོག་ནང་གི་གཟུངས་གཞུག་འདི་ཚུ་ཡང་ཏེ་ང་བཅས་ར་སངས་རྒྱས་འོད་སྲུང་གི་འཕེལ་གདུང་། སྟོན་པ་བཅོམ་ལྡན་འདས་ཤཱཀྱ་ཐུབ་པའི་གི་འཕེལ་གདུང་། དེ་བཟུམ་སྦེ་བླ་མ་རྒྱལ་བ་གོང་མ་བཀའ་བརྒྱུད་གསེར་ཕྲེང་རིམ་བྱོན་འདི་ཚུ་གི་རིང་བསྲེལ། དབུ་སྐྲ་དབུ་རྒྱན་ཏེ་ག་ཅི་ལོ་དབུ་རྒྱན་དང་དབུ་སྐྲ་འདི་གཅིག་མས་ཏེ་སྨོ། དེ་ལས་ན་བཟའ་ཏེ་ག་ཅི་ལོ་སྐུ་རུས་ཁྱད་པར་ཅན། ལྷག་པར་དུ་དེ་ནང་གི་ད་ང་བཅས་ར་ཏེ་རྟེན་གྱི་གཙོ་བོ་སྦེ་ཏེ་ཡབ་བསྟན་པའི་ཉི་མའི་གི་དབུ་ཐོད། ཡབ་བསྟན་པའི་ཉི་མའི་གི་དབུ་ཐོད་ཀྱིས་གཙོས་པའི་གི་ད་ལེ་ཤ་ཅིག་ད་ཨ་ནི་སྐུ་ཡི་མཆོད་རྟེན་གྱི་སྐུ་ཡི་གི་གཟུངས་གཞུག་འདི་ཚུ་ཏེ་ད་ནཱ་ང་བཅས་ཀྱི་རྣམ་ཐར་རྒྱ་མཚོ་སྙིང་པོ་ནང་ཏེ་འབདཝ་ད་ལུ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཡོད་ལགས། ད་དེ་ཚུ་གནམ་མེད་ས་མེད་ནཱ་ཞུ་དགོཔ་མིན་ནུག་མེན་ན་སྨོ་ཤིག། ཏེ་ད་མཆོད་རྟེན་གྱི་མར་ལས་ཡར་གྱི་ཏེ་རྒྱུ་དངུལ་དཀར་ལྷད་མེད་ལས་གྲུབ་པའི་གི་ཐོག་ཚད་གསུམ། ཏེ་དེ་གུ་ཐིག་ཚད་འདི་ཚུ་ཡང་ཏེ་ཀུན་མཁྱེན་བུ་སྟོན་རིན་པོ་ཆེ་དང་ཀུན་མཁྱེན་པདྨ་དཀར་པོ་གི་ཕྱག་རྗེས་ཇི་ལྟ་བ་བཞིན་དུ་སྦེ་ཏེ་ད་ མཛད་པའི་གི་ཁར་ལུ་མར་ལས་ཡར་ཏེ་ས་འཛིན་གྱི་ཐེམ་སྐས་རིམ་པ་གསུམ་ལོ། ཁྲི་གདན་སེང་ཁྲི་ལོ། དེ་ནང་གི་གཟུངས་ས་ལོ། བེ་ཆུང་བེ་ཆེན་ལོ། ཁྲི་གི་དགུན་ཆེན་སེང་གེ་ལོ། དེ་ལས་དེ་ཚུ་ཡང་ཏེ་གསེར་བཟང་པོ་གི་འོད་མདངས་འཕྲོ་བ། དམག་དགེ་བ་བཅུ་ལོ། བང་རིམ་བཞི་ལོ། དེ་ལས་བེ་ཁེབས་དང་བཅས་པ་ལོ། རིན་པོ་ཆེ་གི་ཕྲ་རྒྱན་གྱིས་མཛེས་པ། དེ་གི་སྟེང་དུ་ལུ་ཏེ་གདན་གསེར་ཟངས་ལས་གྲུབ་པ། དངུལ་དཀར་གྱི་བུམ་པ་དང་ནི་མཆོད་རྟེན་གྱི་བུམ་པ་འདི་མས་ལགས། དེ་ལས་སྒོ་རྒྱན་པ་ཏྲ་འཁོར་མ་རྒྱལ་བ་རིགས་ལྔ་གི་སྐུ། ཏེ་རང་རང་གི་སྐུ་མདོག་དང་མཐུན་པའི་གི་རིན་པོ་ཆེ་སྣ་ཚོགས་ལས་གྲུབ་པ་སྦེ་བཞེངས། གཡུ་བྱུ་རུ་གི་ཕྲ་སྣ་ཚོགས་རྐྱབ་སྟེ་གི་སྦེ་ཏེ་དེ་གུ་ལས་ཡར་བུམ་པའི་གི་ཐོད་གསེར་ལྗང་དུ་གི་གྲཝ་གྲྭ་ཆས། ཏེ་དེ་གུ་ལས་རིན་པོ་ཆེ་མང་པོ་གི་ཏེ་ཕྲ་འདི་ཚུ་གིས་བཏབ། དེ་ལས་བྲེ་རིན་པོ་ཆེའི་སྤྱན་ཟེར་ཡར་མཆོད་རྟེན་གྱི་བྲེ་ཟེར་བཟོ་ནི་ཡོད། དེ་ལུ་ཡེ་ཤེས་ཀྱི་སྤྱན་བྲིས། བདེ་བར་གཤེགས་པའི་ཞལ་གྱི་དཀྱིལ་འཁོར་ཚུན་ཆད་ཀྱི་ཏེ་དེ་གུ་ལུ་ཐོད། དེ་ལས་ཡོན་ཏན་གྱི་ཁྱད་པར་སྣ་ཚོགས་ཀྱིས་མཚོན་པའི་གི་པདྨ་གསེར་ཟངས་ལས་གྲུབ་པ་ཡ། དེ་ལས་ས་ཆེན་པོ་13བརྩིགས་མི་གི་ཏེ་ནཱ་ལས་ཏེ་འཁོར་ལོ་13ཏེ་གདུགས་13ཟེར་སླབ་པའི་སྨོ་ལགས། རྩིབས་13བཀལ། ཆོས་ཀྱི་འཁོར་ལོ་ཏེ་ཨ་ནི་འདི་ཚུ་ཡང་ཆ་མཉམ་ར་གསེར་དང་དངུལ་ལྗང་དུ་པདྨ་སྦེ་ཏེ་རྒྱུ་མ་བཏུབ་བཏུབ་སྦེ་ལུ་ཏེ་ད་དེ་ནང་ལུ་ཏེ་ད་རིན་པོ་ཆེ་གི་ཏེ་ཕྱི་ལས་མར་གྱི་ཏེ་གདུགས་དྲ་བ་དྲ་ཕྱེད་ཉི་ཟླ་ནོར་བུའི་གི་ཏོག་དང་བཅས་པ་སྦེ་དེ་ཚུ་ཡང་ཆ་མཉམ་ར་གསེར་ལྗང་དུ་གི་སྦེ་ཏེ་ཨ་ནི་སྦེ་ཡོད་ཟེར་མས། ད་ནང་གཟུངས་ཀྱི་དབང་དུ་བཏང་བ་ཅིན་ཏེ་སངས་རྒྱས་འོད་སྲུང་གི་འཕེལ་གདུང་ཤཱཀྱ་ཐུབ་པའི་གི་འཕེལ་གདུང་གིས་གཙོས་པའི་གི་ད་ང་བཅས་ར་བཀའ་བརྒྱུད་གསེར་ཕྲེང་རིམ་བྱོན་འདི་ཚུ་གི་འཕེལ་གདུང་རིང་བསྲེལ་དབུ་སྐྲ་ན་བཟའ་ཤངས་མཚལ་གསང་ཆབ་ཕྱག་ཕྲེང་ཕྱག་ཕྲེང་དེ་ལས་རྒྱུད་སྡེ་བཞི་གི་ལྷ་ཚོགས་རྟེན་ཁམས་སོ་སོ་ལས་བྱུང་བྱུང་མི་གི་ཏེ་རིལ་བུ་རྩ་ཆེན། ཏེ་ཁྱད་པར་དུ་དེ་ནང་གི་རྟེན་གཙོ་བོ་དེ་ཏེ་མི་ཕམ་བསྟན་པའི་ཉི་མའི་གི་དབུ་ཐོད་ཏེ་ཆ་ཚང་ཅིག་ལགས། དབུ་གི་ཐོདཔ་ཏེ་དེ་གུ་ལུ་ཞབས་ཀྱི་ངང་དུ་གི་ཏེ་སྐུ་རུས་གཉིས། དེ་ལས་ཡར་ཞལ་གྱི་སྐུ་གི་ཨ་ནཱ་བ་གི་ཚིགས་འདི་ཚུ། དེ་ལས་གདུང་རྒྱུད་ཧ་ལམ་ཆ་གསུམ་དེ་ཅིག། ཏེ་ཆ་གསུམ་གྱི་ནང་ལས་གསུམ་ཆ་གཅིག་ཏེ་དེ་ནང་ལུ་ཡོད་ཟེར་མས་པ། མཆོད་རྟེན་ནང་ལུ་ཏེ་གདུང་ཐལ་སྤུར། དེ་ལས་ད་ལེ་ཤ་ཅིག་དེ་ལས་ཡབ་བསྟན་པའི་ཉི་མ་ཁོ་རའི་གི་དེ་ལས་ཏེ་སྒོམ་ཐག། དེ་ལས་སྐུ་ཡི་གི་གཟན། སྐུ་ཡི་གི་སྨད་གཡོགས། དེ་ལས་ཞལ་རས་ཞལ་ཆབ་དབུ་ཞྭ། དེ་ལས་ང་བཅས་ར་སྒོམ་གནང་ཕྱག་ཆེན་ཆོས་དྲུག་འདི་ཚུ་གནངམ་ད་གི་ད་ཨང་གི་གཟིམ་ཆ་སྐུ་མཆོད་གདིང་བ་བཞུགས་གདན་འདི་ཚུ་ཆ་ཚང་ཏེ་དེ་ནང་བཙུགས་པའི་ཁར་ལུ་ལྷག་པར་དུ་ཡེ་ཤེས་སེམས་ཀྱིས་ཚུད་པའི་ཏེ་ད་ག་ཅི་ལོ་ཡབ་བསྟན་པའི་ཉི་མ་ཁོ་ར་ལོངས་སྐུ་གི་ཆ་བྱད་སྦེ་རྡོ་རྗེ་འཆང་ལོངས་སྤྱོད་རྫོགས་པའི་གི་སྐུ་ཁྲུ་གང་སྦེ་བཞེངས། དེ་ལས་ངག་དབང་ཆོས་ཀྱི་རྒྱལ་པོ་གི་སྐུ་འདྲ་ཏེ་ད་ཕྱག་ཁྲིམས་ཕྱག་གནས་མ་ཟད་རབ་གནས། ཏེ་ད་རྗེ་ངག་དབང་ཆོས་ཀྱི་གི་ཁོ་ར་གིས་གནང་གནང་མི་གི་ཁོ་རའི་གི་སྐུ་ཐང་། ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་སྐུ་ཐང་ཁོ་ར་གིས་ཏེ་རབ་གནས་མཛད་མཛདཔ་ཕྱག་གནས་མ། མར་པའི་གི་སྐུ་ར་གིས་བཞེངས་བཞེངས་མི་གི་སྐུ་མར་པ་ཁོ་ར་གིས་ཏེ་རབ་གནས་གནང་གནངམ། ད་འདི་ཚུ་གནམ་མེད་ས་མེད་ཀྱི་རྟེན་ཁྱད་པར་ཅན་མས་ལགས། དེ་བཟུམ་སྦེ་ང་བཅས་ར་རྒྱུད་སྡེ་བཞིའི་གི་གཟུངས་ཆ་མ་ཚང་བ་མེད་པར་ནང་ཁོངས་ནང་གི་ཏེ་མཆོད་རྟེན་གྱི་སྲོག་ཤིང་ཙན་དན་དཀརཔོ། དེ་ལས་སྲོག་ཤིང་བརྟེན་པའི་གི་གཟུངས་འདི་ཚུ་ཆ་མཉམ་གྲངས་གསལ་གྱིས་བྲིས། དེ་ལས་ཏེ་ད་ག་ཅི་ལོ་གཟུངས་ཆེན་སྡེ་ལྔ་བརྒྱ་ཕྲག་ལེ་ཤ་བརྒྱད་སྟོང་གསེར་བྲིས་མའི་ཡོད་ཟེར་མས། ཨ་ནི་འདི་ཚུ་ནང་ལུ་ར། ད་ཨ་ནི་སྦེ་རྒྱུད་སྡེ་བཞིའི་གི་གླེགས་བམ་མང་པོ་རྗེ་གོང་མའི་གི་བཀའ་འབུམ་ཁ་འཐོར་ཏེ་ད་གསུང་རབ་བཀའ་བརྒྱུད་ཡན་ལག་མ་གོང་མའི་གི་ད་ང་བཅས་ར་གི་ཏེ་གསུང་རབ་པོ་ཏི་ལེ་ཤ་ཅིག་ཏེ་ནང་མ་མཆོད་རྟེན་གྱི་སེང་ཁྲི་གི་ནང་ཁོངས་ནང་ལུ་གནོད་སྦྱིན་འཁོར་ལོ་ད་ཨ་ནི་འདི་ཚུ་མ་ཚང་བ་མེད་པར་སྦེ་འབྲུ་སྣ་ཚོགས་བཀྲ་ཤིས་ཀྱི་རྫས་ལེ་ཤ་གིས་གཏམས། ཏེ་བདེ་བར་གཤེགས་པའི་གི་མཆོད་རྟེན་འདི་གཞན་དང་མ་འདྲ་གི་བྱིན་རླབས་ཀྱིས་བཟོ་ཡོདཔ་འབད་བ་སྦེ་ཏེ་ད་བདུད་འདུལ་བྱང་ཆུབ་ཀྱི་མཆོད་རྟེན་ཟེར་མི་འདི་བཞེངས་ཏེ་གི་སྦེ་དེ་བཞིན་གཤེགས་པ་ཤཱཀྱ་ཐུབ་པ་གིས་བདུད་བཏུལ་གྱི་མངོན་པར་བྱང་ཆུབ་མཆོད་རྟེན་མཚོན་པའི་གི་ད་དེ་ཚུ་ཏེ་བཞེངས་ཏེ་གི་སྦེ་ཏེ་མ་བཏུབ་བཏུབ་སྦེ་ཏེ་ལེགས་པར་གྲུབ། ད་ཨ་ནི་སྦེ་འབད་འབད་འབད་ད་དེ་ལས་མཆོད་རྟེན་འདི་ཚུ་ཏེ་ད་གྲུབ་ད་ཅིག་ཁར་ལུ་ད་ང་བཅས་ར་ཕར་ཕྱི་ཁ་གི་ཏེ་གཙུག་ལག་ཁང་གི་རྟེན་འདི་ཚུ་བཞེངས་མི་སྐབས་ལུ་ཏེ་ད་དེ་ནང་ལུ་ལྕགས་རི་རྡོ་རྗེ་གདན་གྱི་ས་ཆ་འདི་ད་ལུང་བསྟན་འདི་ད་ཞུ་དོ་བཟུམ་སྦེ་སྨོ། ཨོ་རྒྱན་གུ་རུ་རིན་པོ་ཆེ་དང་ད་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ། དེ་ནང་ལུ་ས་གཞི་བཟུང་བ། གཉིས་པ་ས་གི་སྟ་གོན་གྱི་རིམ་པ། གསུམ་པ་ལྷ་ལུ་དབང་བསྐུར་བ། ད་ཨ་ནི་འདི་ཚུ་ཆ་མཉམ་རིམ་པ་བཞིན་དུ་འབད། ད་ཨ་ནི་ལས་འབད་དེ་ཕྱིའི་གཙུག་ལག་ཁང་ཡང་གྲུབ། ཏེ་ནང་ཁོངས་ནང་གི་དངུལ་འབུམ་མཆོད་རྟེན་འདི་ཚུ་ཡང་ཆ་ཚང་གྲུབ་འབད་འབད། དེ་ལས་ཏེ་ད་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ད་ཨ་ནི་རབ་གནས་མཛད་པའི་གི་སྐབས་ལུ་ཏེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་ཡོད་པའི་གི་ལོ་རྒྱུས་མིན་ནུག། ཏེ་ཨིན་རུང་ཏེ་རོགས་རྣམ་ཐར་ལ་ལུ་ཅིག་ནང་ལུ་ཏེ་རབ་གནས་འདི་ཏེ་མཁས་གྲུབ་ལྷ་དབང་བློ་གྲོས་དེ་སྒང་ལས་བོད་ལུ་ནང་ལུ་གདན་འདྲེན་ཞུ། དེ་ལས་ཏེ་ད་ཨ་ནི་རབ་གནས་འདི་ཚུ་དཔལ་འཁོར་ལོ་སྡོམ་པ་ལྷ་13གྱི་སྒོ་ལས་སྦེ་ཏེ་རབ་གནས་ཉིནམ་གསུམ་གྱི་བར་དུ་ལུ་ཏེ་སྨོ་ཤིག་དང་པོ་སྟ་གོན་དེ་ལས་དངོས་གཞི་དེ་ལས་ད་མཐའ་རྟེན་སྦྱིན་སྲེག་དང་བཅས་པ་སྦེ་ཏེ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་དང་ཏེ་ཡོངས་འཛིན་ལྷ་དབང་བློ་གྲོས་རྣམ་པ་གཉིས་ཀྱིས་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་མ་བཏུབ་བཏུབ་སྦེ་འབད། དེ་ནང་ལུ་ཏེ་ང་བཅས་ར་དཀྱིལ་ཚོགས་ཏེ་ལྷོ་ལྗོངས་འདི་ནང་ཡོད་པའི་གི་ཏེ་གྲྭ་བུ་སློབ་སྦྱིན་བདག་འདི་ཚུ་ཆ་མཉམ་ཏེ་དེ་ལས་ཡར་བཅར། དེ་ལས་ཏེ་ང་བཅས་ར་རབ་གནས་དགའ་སྟོན་གྱི་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་ ཏེ་ཕར་རྒྱུད་ཀྱི་གཞུང་ནང་ལས་ཏེ་གསུངས་དོ་བཟུམ་སྦེ་ར་ཏེ་ད་བདེ་མཆོག་སྡོམ་འབྱུང་གི་རྒྱུད་འདི་ཚུ་ནང་ལུ་གསུངས་དོ་བཟུམ་སྦེ་མཛད་ཡི་ལོ་རྒྱུས་མས་ལགས།